ད་ཨ་ནི་བླམ་ཆོསཔ་གི་རྒྱལ་ཐོ་ཅིག་བླམ་ཆོསཔ་དང་བདེ་གཤེགས་ནི་ཏེ་མ་པ་རྒྱལ་ཐོ་ཅིག་ར་ཨིན། ཨ་ཏེ་ད་བླམ་ཆོསཔ་གི་རྒྱལ་ཐོ་ཅིག་ཚར་ཅིག། ད་ཅི་ཏང་ཏེ་ཨ་ནི་ཅིག་ལས་ཏེ་ད་ཨ་ནི་མར་བརྡབ་གསིག་འདི་ཏེ་ད་རུང་ཡར་ལས་མར་ལྕངམ་ལས་སྤང་ལས་མི་ཐུབ་སུབ་ས་འབྱོར་ཏེ་འདུག། ད་མར་སོང་ཚུ་ག་ལས་ཏེ་རུང་འཛུལ་སྒོ་རྐྱབ་པའི་ཤུལ་ཏེ་དེ་ལས་ཏེ་སེང་གེ་སྦུག་ནང་ཨིན་ལགས། ཏེ་ཉིནམ་ལྔ་བཞག་ཚུགས་པས། ཏེ་དེ་ལས་རུང་དུང་བཞག་བཞག་ཨ་ཙི་ཡར་སྦུག་དེ་ར་འདུག་གོ། ཏེ་དུང་མ་བཞག་ཚུགས་པས། ཏེ་དེ་ལས་ཏེ་ཉིནམ་གཅིག་ཚུ་ཅིག་སྦེ་མར་སྦུག་གི་ཤུལ་ཏེ་དེ་ལས་མར་ལས་ལོག་པའི་སྒང་ལས་ཏེ་དེ་ལས་ད་ཨ་ནི་བར་ཆད་བསྐྱལ་ཏེ་འདུག་ཨིན་ལགས། ད་ཨ་ནི་མ་པ་ཅིག་ཏུ་ཕར་ང་འདི་ཡར་བརྡབ་གསིག་པའི་སྐབས་སུ་ཏེ་ཤེས་མས། ཉིནམ་དེར་ཁྲིད་དེ་ར་འདུག་ལགས། ཅིག་དུང་དང་དགེ་བཤེས་དུང་དང་ཁྲིད་ཡར་ལོང་། ཏེ་དེ་ལས་ད་ཨ་ནི་དགེ་བཤེས་འདི་ཏེ་དེ་ལས་མར་ལས་ཀྱི་ཉིནམ་རྐྱབ་སྟེ་ཏེ་བར་ན་གུ་ལས་མར་གྱི་བར་ཏེ་གི་ཉིནམ་ཚུ་ཏེ་དེ་ལས་ཕར་ད་ཡར་ལས་མར་གྱི་ཉིནམ་དང་ཁྲིད། ཁྲིད་དེ་ཁྲིད་པའི་ད་དགེ་བཤེས་འདི་ཏེ་ཁྱོད་ཞུ་འགྲོ། ཏེ་ཕར་ཏེ་ཉིནམ་དང་ཁྲིད་བཏང་ནི་ཅིག་ཨིན་ཟེར།